ད་རེས་ཤེས་རིག་གི་ལས་རིམ་ནང་ལུ་སློབ་གྲྭ་ཁག་ལས་ཕར་གསོ་བའི་སྤྱོད་ཚན་གཞི་བཙུགས་འབད་ཡོད་མི་འདི་གིས་ང་བཅས་ར་གི་སློབ་ཕྲུག་འདི་ཚུ་ལུ་ཕན་ཐོགས་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གསན་ཚུགས། ང་བཅས་རའི་རྒྱལ་ཁབ་ནང་ལོ་གཅིག་བ་ལོ་གཅིག་ཚ་གྱང་ལང་དགོ་པའི་གནད་དོན་ལེ་ཤ་ཡོད་པའི་གི་གྲས་ལས་གཅིག་འདི་གསོ་བ་དང་འབྲེལ་བ་ཡོད་པའི་གནད་དོན་ཚུ་ཨིན་པས། གནས་ཚུལ་ཚུ་ནང་ལས་ཕར་ཡང་ཐོན་ཏེ་ར་ཡོད་ཟེར་ཞུ་ནི། ཏེ་ང་བཅས་ར་ན་ཆུང་ཨ་ལོ་ཆགས་ནི་དང་ནད་གཞི་འདྲ་མིན་སྣ་ཚོགས་ལས་བཀག་ནི་གཙང་སྦྲ་འཕྲོད་བསྟེན་འདི་ཚུ་ག་དེ་སྦེ་ར་བསྟེན་དགོཔ་ཨིན་ན་དང་དེ་ལས་ལུས་འབྲེལ་ལས་བརྟེན་པའི་ནད་གཞི་ཚུ་བཀག་ཐབས་འབད་ནི་གི་དོན་ལུ་ཤེས་རིག་ལྷན་ཁག་གིས་གསོ་བའི་ལས་སྡེ་དང་གཅིག་ཁར་མཉམ་རུབ་ཀྱི་ཐོག་ལས་སློབ་གྲྭ་ཁག་ལས་ཕར་གསོ་བའི་ཆོས་ཚན་འདི་ཡན་ལག་ཆོས་ཚན་སྦེ་སློབ་སྟོན་དང་བསླབ་བྱ་བྱིན་དོ་ཡོདཔ་ཨིན་མས། ཏེ་གསོ་བའི་ཆོས་ཚན་འདི་སློབ་སྟོན་འབད་བའི་སྐབས་ལུ་འདི་ནང་ལུ་ཁག་ཆེ་བའི་དོན་ཚན་ལེ་ཤ་སློབ་སྟོན་འབད་ཡོདཔ་ཨིན་མས། ཏེ་འདི་གི་སྐོར་ལས་ཕུན་ཚོགས་གླིང་འབྲིང་རིམ་སློབ་གྲྭ་འོག་མའི་སློབ་དབུ་འཛིན་ཚེ་དབང་རིག་འཛིན་གྱིས་བཤད་མི་ནང་། ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཁག་ཆེཝ་ལས་བརྟེན་ཏེ་སྦེ་ང་བཅས་ཀྱི་སློབ་གྲྭ་གི་ཁ་ཐུག་ལས་སློབ་གྲྭ་ནང་ལུ་མེ་ཌམ་འདི་ཚུ་གིས་འགོ་འདྲེན་འཐབ་སྟེ་སྦེ་ང་བཅས་བུམོ་རྒན་ཤོས་འདི་ཚུ་བསལ་ཏེ་ཁོང Reproductive Health Education ཟེར་ཏེ་ང་བཅས་དེ་བྱིན་ནི་འདུག་ལགས། དེ་དང་གཅིག་ཁར་Parenting Education ཟེར་ང་བཅས་ཕམ་གྱི་འདི་ཚུ་བཀུག་སྟེ་སྦེ་ང་བཅས་ཁོང་ལུ་ཤེས་ཡོན་བྱིན་ནི་འདུག། ཏེ་དེ་མ་ཚད་ང་བཅས་སྨན་ཁང་ནང་ལས་ཏེ་ཁྱད་ཆོས་དྲུང་འཚོ་འདི་ཚུ་འབོ་སྟེ་སྦེ་ང་བཅས་ནཱ་སློབ་ཕྲུག་རྒན་ཤོས་འདི་ཚུ་ལུ་ང་བཅས་འདི་གི་སྐོར་ལས་ལས་རིམ་བརྩམས་ཏེ་སྦེ་ནཱ་ཨ་ནི་སྦེ་འགོ་འདྲེན་འཐབ་ནི་ཡོད་ཟེར་ཞུ་ནི་ལགས། ཏེ་དེ་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ཏེ་ཕྱི་ཁ་གི་རྒྱལ་ཁོངས་ཀྱི་མི་དང་ང་བཅས་ནཱ་མི་རྫོང་ཁག་ཁལ་གཅིག་གི་མི་འདི་ནང་ལུ་མི་ས་གོ་འདི་ཆུང་སུ་ཅིག་སྦེ་མི་འདི་མང་སུ་ཅིག་སྦེ་འབདཝ་ད་ལུ་ང་བཅས་སློབ་ཕྲུག་ན་གཞོན་བུམོ་འདི་ཚུ་གནམ་མེད་ས་མེད་ཉེན་ཁ་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་སློབ་གྲྭ་གི་ཁ་ཐུག་ལས་ཉིན་མ་ནཱ་སློབ་གྲྭ་ནང་ལུ་སྡོད་རིང་ག་འདི་ང་བཅས་ཀྱིས་ཏེ་སྟབས་མ་བདེཝ་མིན་ནུག་ལགས། ཏེ་ཕྱི་ནང་ལྷོདཔ་ད་ལུ་ཕམ་འདི་ཚུ་ཡང་བདག་འཛིན་འབད་དགོ་པས་ཟེར་ང་བཅས་ཕམ་འདི་ཚུ་ལུ་ཡང་ཐད་ཐད་ར་ང་བཅས་ར་གིས་སྟབས་མ་བདེཝ་ཐོནམ་ད་ར་ཕམ་འདི་ཚུ་འབོ་སྟེ་སྦེ་ང་བཅས་ཕམ་འདི་ཚུ་ལུ་ཏེ་སླབ་སླབ་ས་རེ་ཡོད། ཏེ་དེ་བཟུམ་སྦེ་སློབ་ཕྲུག་ཁོང་རའི་ཁ་ཐུག་ལས་ར་འབད་རུང་སློབ་གྲྭ་ནང་ལས་ཕར་གསོ་བའི་ཆོས་ཚན་འདི་གིས་ཁོང་ལུ་ཕན་ཐོགས་སྦོམ་ར་བྱུང་དོ་ཟེར་བའི་བསམ་འཆར་བཀོད་མི་ནང་། ངེའི་མིང་བསོད་ནམས་དབྱངས་ཅན་ཨིན། ང་བཅས་ཀྱི་སློབ་གྲྭ་ནང་ལུ་ནི་ཧེལཐ་ཀ་ལབ་ཟེར་གསོ་བའི་གི་ལས་རིམ་ཅིག་འགོ་འདྲེན་འཐབ་ནི་ཡོད་ལགས། དེ་ནང་ལུ་ང་གིས་བཅའ་མར་གཏོགས་ནི་ཡོད་ཟེར་ཞུ་ནི་ཨིན་ལགས། ང་བཅས་གསོ་བའི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ལགས། ང་བཅས་སློབ་གྲྭ་ནང་ལུ་དེ་གིས་ང་བཅས་ལུ་ཕན་པ་ལེ་ཤ་ཡོད་ཟེར་སླབ་ནི་སྦེ་ཨིན་ལགས། ང་བཅས་སེགསི་ཨེ་ཌུ་ཀེ་ཤཱན་ཟེར་སྨོ་ལགས། ལུས་འབྲེལ་ལས་སྤེལ་བའི་གི་ནད་དེ་གི་སྐོར་ལས་ང་བཅས་སློབ་གྲྭ་ནང་ལུ་འབད་ནི་ཡོད་ལགས། ཏེ་དང་པོ་དུ་ང་བཅས་ཀྱིས་སེགསི་ཨེ་ཌུ་ཀེ་ཤཱན་སླབ་ཅི་ང་བཅས་ཀྱི་སེམས་ཁར་ག་ཅི་འོང་སླབ་ཅི་ལགས། HIV ཨེཌསི་སླབ་མི་ཅིག། ང་བཅས་སློབ་གྲྭ་ནང་ལུ་འབད་བ་ཅིན་དྲོ་པ་ཨ་ནི་ཝརལཌ་ཨེཌསི་ཌེ་སླབ་མི་ཚུ་འོང་མས་པ་ལགས། ཏེ་ཉིནམ་ཁག་ཆེ་ཤོས་ཚུ་དེ་གི་སྐབས་ལུ་ང་བཅས་ཀྱིས་གསལ་བཤད་རེ་བཏང་དེ་གི་སྐོར་ལས་སྦེ་ཏེ་དོན་ཚན་གྱི་དེ་གི་ཐོག་ལུ་འཁྲབ་སྟོན་ཆུང་ཀུ་རེ་བཟོ་སྟེ་མི་མང་གི་གདོང་ཁར་སྟོན་ནི་ཡོད་ལགས། ཕུན་ཚོགས་གླིང་ནང་འབད་བ་ཅིན་དེ་བཟུམ་ཨ་ནི་ཀེ་སེསི་མངམ་ཧ་གོཝ་མས་ལགས། རོགས་ས་མཚམས་ཁ་ཐུག་འབད་ནི་དེ་གིས་ཨ་ནི་བཟུམ་འབད་ནི། ཏེ་ཊིན་ཨེཇ་པེག་ནེན་སི་ཟེར་སྨོ་ལོ་ན་19 སྒང་ལས་ཨ་ལོ་ཆགས་ནི་དེ་ཨ་ནི་ང་བཅས་བཀག་ཐབས་འབད་ཚུགས་པ་ཅིན་ཕན་པ་འདུག་ཟེར་ཞུ་ནི་ལགས། ད་ཨ་ནཱ་གཟིགས་སྦེ་འབད་བ་ཅིན་ད་རང་རང་གི་གཟུགས་འདི་ཏེ་ག་དེ་སྦེ་བདག་འཛིན་འཐབ་ནི་ཨིན་ན་འདི་ཤེས་ཚུགས་པས་ལགས། དང་པ་ར་འབད་བ་ཅིན་དཔེ་འབད་བ་ཅིན་ང་བཅས་ཀྱིས་སྨོ་ལགས་མགུ་ཏོ་ཨ་ཙི་ཙི་ན་རུང་ད་པེ་ར་སི་ཊ་མོལ་ཟེར་མི་སྨན་འདི་ར་ཨིན་པས་ལགས། ཕོ་ཅིག་ན་རུང་ད་པེ་ར་སི་ཊ་མོལ་ཟ་དགོ་པས་ཟེར། ད་དེ་སྦེ་འདི་མེན་པས་ལགས། ད་ལྟོ་ཤེས་ད་ནཱ་ཧེལཐ་ཀ་ལབ་ནང་གཟིགས་སྦེ་ཤེས་པས་ལགས། ཨ་ཙི་ཙི་འབད་རུང་ད་ང་བཅས་ཀྱི་དྲུང་འཚོ་གིས་ག་ཅི་སླབ་མི་འདི་ཨ་ཙི་ཙི་ཁུངས་སྦེ་ཚུར་འགྱོ་སྦེ་ཤེས་དགོ་པས་ལགས། དཔེ་འབད་བ་ཅིན་ང་བཅས་མགུ་ཏོ་ཨ་ཙི་ན་ཅིག་པེ་ར་སི་ཊ་མོལ་ཟ་བ་ཅིན་ཏེ་དེ་གིས་ཏེ་ང་བཅས་གཟུགས་ལུ་གནོད་པ་ཡོད་ལགས། ཏེ་ཨ་ནི་འབད་ནི་དེ་གིས་ཏེ་དྲུང་འཚོ་ལུ་ཏེ་ཨ་ཙི་དྲི་སྦེ་ཏེ་ཟ་བ་ཅིན་ད། གཉིས་པ་འབད་བ་ཅིན་ད་ང་བཅས་སྨོ་ལགས་ལོ་ན་གཞོན་པའི་སྒང་ལས་ར་བུམོ་འདི་ཚུ་ཨ་ལོ་ཆགས་ནི་འདུག་ལགས། དེ་ལུ་ང་བཅས་ཀྱིས་ཏེ་ལུས་འབྲེལ་ཅིག་འཐབ་རུང་ལོ་ན་གཞོན་པའི་སྒང་ལུ་རང་གི་གཟུགས་ལུ་ར་གནོད་པ་འདུག་ལགས། ཏེ་རང་གི་གཟུགས་ལུ་གནོད་པ་འདི་ག་དེ་སྦེ་སྨོ་ཟེར་བ་ཅིན་ད་ལྟོ་རང་ལོ་ན་གཞོནམ་མས་སྨོ་ལགས། ཏེ་དེ་སྦེ་ལུས་འབྲེལ་འབད་བ་ཅིན་རང་གི་ནད་གཞི་འདི་ཚུ་མ་འདྲཝ་ཐོབ་ནི་ཡོད་ལགས། དེ་ཡང་ཏེ་རང་གི་སྨོ་ལགས་དེ་བཀག་ཐབས་ཅིག་འབད་ནི་དེ་གི་ཐབས་ཤེས་ཡོད་ལགས། ཏེ་དཔེ་འབད་བ་ཅིན་ཕོ་མཚན་ཤུབས་ལག་ལེན་འཐབ་ནི་སྨོ་ལགས། ཏེ་དེ་བཟུམ་འབད་དགོ་ལགས། ཏེ་འབད་རུང་ཏེ་ཡང་སྨོ་ད་ལུས་འབྲེལ་འཐབ་ཚར་བའི་ལགས་སྒང་ལས་ད་ཨ་ལོ་ཆགས་མས་སྨོ་ལགས། ཨ་ལོ་ཆགས་ནི་འདུག་ལགས་བུམོ་འདི་ཚུ། དེ་འབད་རུང་ཏེ་སྦྲུམ་མའི་གི་གདོང་ཁར་ཏེ་ངོ་ཚ་བའི་ཤུལ་ཅིག་ཨིན་པས་ལགས། ཨ་ལོ་ཆགས་ཚར་བའི་སྒང་ལས་ཏེ་ཡང་ང་བཅས་ཀྱི་བུཚ་འདི་གིས་ལུས་འབྲེལ་འཐབ་མི་བུཚ་ཅིག་གིས་ཅིག་ཁར་ཁོང་གིས་ཏེ་འདི་ནི་ཨ་ལོ་མེན་ཟེར་མནོཝ་ལགས། ཡང་ཅིན་ཏེ་ཨ་པ་འབད་མི་བཏུབ་ལགས་ཁོང་འདི་ཚུ་གིས། ཨ་ནི་འབད་ནི་འདི་ཏེ་ཨ་པ་མེད་པའི་ཨ་ལོ་འདི་བཟུམ་བྱུང་ལགས། ཏེ་ཨ་ནི་འབད་ནི་འདི་གིས་ཏེ་མནོ་བསམ་ཐེབས་ཅིག་བཏང་དགོཔ་ཡོད་ལགས། དེ་སྦེ་འདི་ཚུ་འབད་བའི་སྐབས་ལུ། ཁྱོད་ཀྱིས་སྨོ་ཨ་ནི་བཟུམ་ནཱ་ང་བཅས་སློབ་གྲྭ་ནང་ལུ་ཕར་གསོ་བའི་གི་ལས་རིམ་ཨ་ནི་ནང་ལུ་ལུས་འབྲེལ་ལས་སྤེལ་བའི་ནད་གཞི་འདི་ཚུ་ལེ་ཤ་ཐོབ་ནི་འདུག་པ། ཏེ་སྨོ་ཁྱོད་གོ་ཡི་ག་ཧ་གོ་ཡི་ག་ཨ་ནི་བཟུམ་གྱི་སྐོར་ལས། སློབ་དཔོན་ཆ་ཁྱབ་ཀྱིས་སྟོན་ཅི་མས། དེ་ལས་འདི་མ་ཚད་ངེའི་ཕམ་གྱིས་གསུངམ་མས། ཏེ་དྲུང་འཚོ་ཆ་ཁྱབ་ཀྱིས་གསུངམ་མས། ཏེ་ང་བཅས་བི་བི་ཨེསི་ནང་གློག་བརྙན་འཐེན་ནི་འདུག་པ། ཨ་ནཱ་ལས་དཔེ་སྟོནམ་མས། དེ་ལས་ཨ་ནཱ་ལས་ཧ་གོ་ཚུགས་མས་ལགས། དང་པ་ཟེརཝ་ད་ལུ་ང་བཅས་ར་གཟུགས་འདི་ག་དེམ་ཅིག་སྒྲིང་སྒྲིང་སྦེ་བཞག་ནི་ཨིན་ན། གཉིས་པ་ཟེརཝ་ད་ལུ་རང་གི་མི་ཚེ་གཅིག་ནང་ལུ་གཟུགས་འདི་ག་དེ་སྦེ་བདག་འཛིན་འབད་ནི་ཨིན་ན། ཨ་ནི་ཤེས་ཚུགས་པས་ཟེར་ཞུ་ནི་ཨིན་ལགས། ཏེ་སྨོ་ཁྱོད་ཀྱིས་ཨ་ནི་སློབ་གྲྭ་ནང་ལུ་ཨ་ནི་གསོ་བའི་གི་ཆོས་ཚན་ནང་ལུ་སྨོ་ང་བཅས་ར་ད་སེགསི་ཨེ་ཌུ་ཀེ་ཤཱན་ཟེར་སླབ་མས་པ། ལུས་འབྲེལ་གྱི་སྐོར་ལས་སྨོ་ཨ་ནི་བཟུམ་གྱི་སྐོར་ལས་ལྷབ་ནི་འདུག། ཏེ་དེ་ནང་ལས་སློབ་དཔོན་གྱིས་ཁྱོད་ལུ་བསླབ་བྱ་ག་དེ་སྦེ་ར་བྱིན་ནི་ཡོད། སློབ་དཔོན་འདི་ཚུ་ང་བཅས་བསླབ་བྱ་ད་མ་ང་བཅས་ཕན་ཚུན་གྱི་གྲངས་ཀ་མས་ལགས། ཨ་ནི་འབད་ནི་འདི་གིས་ད་ང་བཅས་དེ་ཚེ་ག་དེམ་ཅིག་ཕན་ཚུན་ལུ་འགྱོ་བཟུམ་ཅིག་འབད་བ་ཅིན་ཡུན་རིངམོ་སྦེ་སྡོད་ནི་མི་འོང་ཟེར་ཞུ་ནི་འདུག་ལགས། ཕན་ཚུན་ལུ་སྡོད་རུང་ར་རང་གི་གཟུགས་འདི་རང་གིས་ག་དེ་སྦེ་བདག་འཛིན་འབད་ནི་ཨིན་ན། ད་ང་བཅས་འདི་བུམོ་འབད་ནི་འདི་གིས་ད་ནངས་པ་ནི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་རང་རོགས་བུཚ་དང་གཅིག་ཁར་ར་དེ་ལས་ལུས་འབྲེལ་འབད་ནི་མི་འོང་ཟེར་ཞུ་དེ། ད་ང་བཅས་གཅིག་གཅིག་ལས་གཅིག་འདི་འབད་བ་ཅིན་ནད་གཞི་མ་འདྲཝ་མ་འདྲཝ་ནད་གཞི་HIV་ཨེཌསི་ཟེར་སླབ་མས་པ་ལགས། ཨ་ནི་ཐོབ་ཆི་བཟུམ་ཅིག་འབད་བ་ཅིན་འདི་ང་བཅས་ར་མི་ཚེ་གཅིག་འདི་གཉིད་ལམ་ནང་བཟུམ་སྦེ་ར་སྡོད་དགོཔ་འོང་ཟེར་ཞུ་ནི་ཨིན། ཏེ་གསོ་བའི་ཁ་ཐུག་ལས་ར་འབད་རུང་སློབ་གྲྭ་ཁག་ལས་ཕར་ན་གཞོན་དང་ན་ཆུང་ཚུ་ལུ་ལོ་ན་ཆུང་ཀུའི་སྒང་ལས་ཨ་ལུ་ཆགས་པ་ཅིན་དེ་ནང་ལུ་དཀའ་ངལ་སྦོམ་ར་ཡོདཔ་ལས་གསོ་བའི་ཆོས་ཚན་ཚུ་སློབ་སྟོན་འབད་མི་འདི་ལུ་གསོ་བའི་ཁ་ཐུག་ལས་རྒྱབ་སྐྱོར་དང་ཕན་ཐོགས་ཡོད་པའི་གི་སྐོར་ལས་ཐིམ་ཕུག་མི་དམངས་གསོ་བའི་ལས་ཁུངས་ཀྱི་གསོ་བའི་མདོ་ཆེན་ཌོག་ཊར་རྡོ་རྗེ་དབང་ཕྱུག་གིས་སླབ་མི་ནང་། ཏེ་འདི་གཙོ་བོ་སྟོན་དགོ་མི་དོན་དག་ག་ཅི་སྨོ་ཟེར་བ་ཅིན་དཔེ་བཞག་པ་ཅིན་ད་HIV་ཨིན་མས། ད་HIV་ནད་གཞི་འདི་ལུས་འབྲེལ་ལས་བརྟེན་ཏེ་གིས་ཐོབ་མི་མི་འདི་ཚུ་ག་ར་ད་ང་བཅས་བུཚ་བུམོ་འདི་ཚུ་ད་ལུས་འབྲེལ་གྱི་ད་འགོ་བཙུགསཔ་ད་འདི་ལོ་12་འདི་ཅིག་ནང་ལས་འགོ་བཙུགས་པས་ཟེར་ཞུ་ནི་ལགས། ད་ལུས་འབྲེལ་ལས་བརྟེན་ཏེ་གིས་ད་སྔོན་འགོག་གི་ལཱ་འདི་ཚུ་ཤུགས་མ་བཏོན་པ་ཅིན་ཏེ་ནངས་པ་གནངས་ཚེ་ལང་ཤོར་ཐལ་ཨ་ནི་སྦེ་འགྱོཝ་ད་ད་HIV་ཐོབ་ནི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད། ཨ་ནི་འབད་ནི་འདི་གིས་ང་བཅས་ད་སི་ཀུལ་ནང་ལུ་ཕར་ད་སེགསི་ཨེ་ཌུ་ཀེ་ཤཱན་ཟེར་ད་ཨ་ནི་འདི་ཚུ་ལུ་ཤུགས་བཏོན་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་མ་ཐོབ་སྟེ་གིས་འབད་དེ་འབད་རུང་ད་རང་གི་སྔོན་འགོག་གི་ལཱ་འདི་ཚུ་ག་དེ་སྦེ་འབད་ནི་ཨིན་ན། ད་ལྟོ་གི་ད་ཨ་ནི་སེ་ནི་ཊེ་ཤཱན་འདི་ཡང་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས། ག་ཅི་སྨོ་ཟེར་བ་ཅིན་སེགསི་ཧའི་ཇིན་དང་ཨ་ནི་ཚུ་ལེགས་ཤོམ་མེད་པ་ཅིན་HIV་རྐྱངམ་ཅིག་མེན་པར་གཞན་ལུས་འབྲེལ་ལས་བརྟེན་ཏེ་གི་ནད་གཞི་འདི་ཚུ་གཞན་ལེ་ཤ་ཡོད་པ། ད་ཨ་ནི་བཟུམ་ཐོབ་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། ད་ང་བཅས་ཀྱི་ཨའི་གི་བཅུད་འདི་གིས་བུམོ་འདི་ཚུ་ལུ་ཨིན་ཅི་མིན་ཅི་སྦེ་སླབ་དགོཔ་ཅིག་ཨིན། དེ་ལས་གཞན་འདི་གིས་མ་དོ་ཨ་པ་གིས་སྦེ་བུ་ལུ་འདི་ག་དེ་སྦེ་ཨིན་ན། དཔེ་འབད་བ་ཅིན་བུམོ་ཅིག་ཨིན་མས། ད་ཁྲག་འགོ་དང་འོངམ་ད་ད་ག་དེ་སྦེ་ཁོང་ལུ་འཛེམ་དགོཔ་ཨིན་ན་ག་ཅི་འབད་དགོཔ་ཨིན་ན་ཨ་ནི་བུམོ་འདི་གིས་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ཨ་ནི་སྦེ་མོ་ར་གིས་མ་ཤེས་ཏེ་གནམ་མེད་ས་མེད་ད་ལྟོ་ལོ་ཡང་མ་ཁུག་ཨ་ནི་སྦེ་འབད་ནི་འདི་གིས་ཏེ་དེ་སྦེ་ཨིན། ཨ་ནི་ཚུ་འདི་ང་བཅས་ཤེས་ཏེ་གིས་སླབ་དགོ་ཟེར་ཞུ་ནི། ད་ད་ཁྲག་ད་ཨ་ནི་ཚུ་འོངམ་ད་ད་ཁྲག་འདི་ཁམས་སངས་ས་སྨོ་ལགས། ད་རེ་པྲ་ཨ་ནི་མེན་སི་ཊུ་རུ་ཨལ་ཧའི་ཇིན་ཟེར་མི་འདི་ཨ་ནི་ཚུ་ཤེས་དགོཔ་འདི་ཁག་ཆེ་བས་ལགས། འདི་གིས་མ་དོ་བ་ཞིནམ་ལས་ད་ད་ཁྲག་འོང་ཞིནམ་ལས་གཞན་དང་མཉམ་གཅིག་ལུས་འབྲེལ་རེ་འབད་ཡང་ཅིན་གཞན་གྱི་བང་བཙོང་དབང་བཙོང་ཨ་ནི་ཚུ་ཚུ་འབད་ད་པ་ཅིན་ཏེ་ཨ་ལུ་ཆགས་ནི་གི་ཉེན་ཁ་འདུག། ཏེ་ཨ་ལུ་ཆགས་ད་པ་ཅིན་ད་ཨཔ་མེད་པའི་ཨ་ལུ་ཆགས། ཡང་ཅིན་འབད་རང་གིས་མ་ཤེས་པར་ཨ་ནི་བཟུམ་སྦེ་འབད་འགྱོཝ་ད་ཏེ་ཨ་ལུ་འདི་བསྟེན་དགོ་ནི་གི་ཉེན་ཁ་དང་ད་ཁོ་ར་གི་སྲོག་ལུ་ཐུག་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ཊིན་ཨེཇ་པི་རེག་ནེན་སི་སེགསི་གི་སློབ་སྦྱོང་ཨ་ནི་ཚུ་འདི་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཨིན་ཟེར་ཞུ་ནི། ཏེ་ན་གཞོན་ཚུ་ལུ་གསོ་བའི་བསླབ་བྱ་བྱིན་ནི་འདི་སློབ་གྲྭ་ནང་ལུ་སློབ་དཔོན་རྐྱངམ་གཅིག་གི་འགན་ཁུར་མེན་པར་ཨ་ལོ་ཚུ་མང་ཤོས་ར་ཕམ་དང་གཅིག་ཁར་སྡོད་དགོཔ་ལས་ཕམ་གྱིས་ཡང་རང་གི་ཨ་ལོ་ཚུ་ལུ་གསོ་བའི་བསླབ་བྱ་ཚུ་བྱིན་པ་ཅིན་ཨ་ལོའི་འབད་བཞག་ཚུ་ཆུང་ཀུ་སྒང་ལས་ར་བསྒྱུར་བཅོས་འབད་ཚུགས་ནི་ཨིནམ་ལས་ཕམ་ཚུ་ལུ་ཡང་ཨ་ལོ་ཚུ་ལུ་གོ་བ་ག་དེ་སྦེ་ར་བྱིན་དགོཔ་ཨིན་ན་གི་སྐོར་ལས་ཕམ་ཚུ་ལུ་གོམས་འདྲིས་སློབ་སྦྱོང་ཟེར་བྱིན་དོ་ཡོད་པའི་གི་སྐོར་ལས་རྐང་རྗེས་འབྲིང་རིམ་སློབ་གྲྭ་འོག་མའི་སློབ་དབུ་འཛིན་ནོར་བུ་ཀུན་བཟང་དབང་འདུས་ཀྱིས་སླབ་མི་ནང་། ན་གཞོན་ཐ་ཆུང་གི་དོན་ལུ་ཕམ་ལུ་གོམས་འདྲིས་སློབ་སྦྱོང་ཟེར་མི་ཅིག་ཡོད་པ་ལགས། SPA ཟེར་མི་ཅིག་ལགས། School Parenting and Education ཟེར་མི་ཅིག་ལགས། ཏེ་ཨ་ནཱ་ལུ་འདི་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ར་གི་ཕམ་འདི་ཚུ་ནཱ་འབོ། ཕམ་འདི་ཚུ་ལུ་ང་བཅས་ཀྱིས་ཨ་ནི་ད་ང་བཅས་ར་གི་སྨྱོ་རྫས་དང་དེ་ལས་ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལ་སོགས་པ། དེ་ལས་ཏེ་ཊིན་ཨེཇ་པི་རེག་ནེན་སི་ཟེར་འདུག་སྨོ་ལགས། ད་ལུ་ཨ་ནི་འདི་ཚུ་སྐོར་ལས་འབད་དེ་ཕམ་ལུ་འབད་རུང་ཡང་ཨ་ནི་སྦེ་བཤད་པ་རྐྱབ་སྟེ་ལགས། ཕམ་འདི་ཚུ་ལུ་གོམས་འདྲིས་སློབ་སྦྱོང་ཚར་གཉིས་གཉིས་རེ་བྱིན་དོ་ལགས་ང་བཅས་སློབ་གྲྭ་ཁ་ཐུག་ལས། ཏེ་ད་ཨ་ནི་འདི་ག་ཅི་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་སློབ་དཔོན་རྐྱངམ་གཅིག་གིས་ང་བཅས་ཀྱི་ཨ་ལུ་འདི་ཚུ་ལུ་དེ་སྦེ་སླབ་པ་མི་བཏུབ་པས། ད་རུང་ཕམ་ཁོང་ར་གིས་འབད་དེ་འབད་ཞུ་རུང་ཁོང་གི་ཁ་ཐུག་ལས་རྒྱབ་སྐྱོར་ཡོདཔ་བཟུམ་ཅིག་འབད་བ་ཅིན་ད་ཨ་ལུ་འདི་ཨ་ཙི་ལེགས་ཤོམ་འགྱོ་འོང་ཟེར་ལགས། ཏེ་ཕར་ཁྱིམ་ལས་ལྷོད་པའི་སྒང་ལས་མི་འགྱོ་ནིའི་དོན་དག་ལུ་ཏེ་ཕམ་འདི་ཚུ་ཁ་ཐུག་ལས་ཕར་ལྷོདཔ་ཅིག་ཁོང་གིས་ཏེ་བསླབ་བྱ་འདི་ཚུ་མ་བཏུབ་སྦེ་བྱིན་ནི་གི་ཨ་ནི་བཟུམ་སྦེ་ཡོད་པས་ལགས། ནཱ་ཨ་མའི་མིང་ག་ཅི་ཨིན་ན་ལགས། ང་གི་མིང་རྣམ་རྒྱལ་ཟེར་སླབ་ཨིན་ལགས། སྨོ་ཨ་མ་ད་སློབ་གྲྭ་ནང་ལུ་ཁྱེད་ཕམ་འདི་ཚུ་ཡང་ཏེ་སློབ་དཔོན་འདི་ཚུ་འཛོམས་འདུ་རྐྱབ་ནི་ཡོད་ཟེར་མས་པ། དེ་ནང་ལུ་སྨོ་གསོ་བའི་གི་ཏེ་བསླབ་བྱ་འདི་ཚུ་ཁྱེད་ལུ་ཡང་བྱིན་ཏེ་ཨ་ལུ་འདི་ཚུ་ལུ་བྱིན་དགོ་པའི་སྐོར་ལས་སླབ་ནི་ཡོད་ཟེར་མས། ཨ་ནི་འབདཝ་ད་ག་དེ་སྦེ་ར་སླབ་ནི་འདུག་ཨ་མ། ཁྱེད་དེ་ནང་བཅའ་མར་གཏོགས་པར་འགྱོ་ནི་ཡོད་ག། ང་བཅས་མར་མི་ཊིང་ནང་སློབ་དཔོན་འདི་ཚུ་གིས་འབོ་ནི་འདུག། ཏེ་འབོཝ་ད་ལུ་ཨ་ལུ་འདི་ཚུ་ཡང་ལེགས་ཤོམ་སྦེ་བདག་འཛིན་འབད་དགོཔ་ཁག་ཆེ་ཏོག་ཏོ་ཡོདཔ་སྦེ་ཨ་ནི་སྦེ་གསུང་ནི་འདུག། ཏེ་ཨ་ལུ་འདི་ཚུ་ལོ་ན་ཆུང་ཀུ་སྒང་ལས་གཉེན་རྐྱབ་ནི་མེད། ཏེ་ག་ཅི་སྨོ་ཟེར་བ་ཅིན་ལོ་ན་ཆུང་ཀུ་སྒང་ལས་གཉེན་རྐྱབ་ནི་འདི་ལེགས་ཤོམ་མེད་ཟེར་གསུང་ནི་འདུག། ཕམ་འདི་ཚུ་གིས་ར་འབད་རུང་ ཨ་ལུ་འདི་ཚུ་བུམོ་བུ་ཚུ་འབད་བ་ཅིན་ཟླ་ཁྲག་རེ་འོང་འབད་བ་ཅིན་འདི་ཚུ་རོགས་ཀྱི་གདོང་ཁ་ལུ་མ་བྱ་ཀོ་ལོ་སྦེ་མེན་པར་ཞིན་ན་བདག་འཛིན་ལེགས་ཤོམ་སྦེ་འཐབ་འབད་དགོ་པས་ཏེ་རུང་བཀའ་གནང་ནི་འདུག། ད་ཨ་ལུ་ཚུ་ལུ་འདི་སེགསི་ཨེ་ཌུ་ཀེ་ཤཱན་གྱི་སྐོར་ལས་སླབ་འགྱོ་འབད་བ་ཅིན་ཏེ་རང་གི་ཁ་ཐུག་ལས་འབད་ནི་ལྟ་བུ་ན་བུ་ར་ཏེ་སླབ་སླབ་ས་ར་ཡོད་ལགས། ཏེ་ད་མི་ལུ་མང་ཤོས་ལས་ནད་གཞི་འདྲ་མིན་སྣ་ཚོགས་ལེ་ཤ་ཐོན། དེ་ལས་རང་གི་ཨ་ལུ་ཚུ་ད་རང་གིས་བདག་འཛིན་མ་འབད་བར་ག་འབད་ནི་སྨོ་ཤིག་ལགས། ད་ཨ་ནི་འབད་ནི་རང་གི་ཨ་ལུ་ཚུ་ལུ་ཏེ་ད་ལུས་འབྲེལ་ལས་བརྟེན་མི་གི་ནད་གཞི་འདྲ་མ་འདྲཝ་ག་དེ་སྦེ་ར་ཐོནམ་ན་མ་པ་ག་དེ་ཅིག་ཁོང་ར་གིས་ཤེས་པས་ཟེར་ཞུ་ནི་ལགས། ད་རང་གི་ཁ་ཐུག་ལས་ཏེ་ཨ་ལུ་ཚུ་ལུ་ཨ་ནི་སྦེ་ར་ལུས་འབྲེལ་འབད་བ་ཅིན་ཏེ་དང་པ་ཨ་ནེམ་ནད་གཞི་ཨ་ནི་བཟུམ་འདུག། གཉིས་པ་རང་གི་རྒྱུད་ལུ་ཨ་ནེམ་དཀའ་ངལ་ཐོན་འོང་ཟེར་སླབ་སླབ་ས་ར་ཡོད་ཟེར་ཞུ་ནི་ལགས། ཏེ་ཏེ། ཏེ་ཧེ་མ་ང་བཅས་རའི་ཕམ་འབད་རུང་འདྲ་ཏེ་སློབ་གྲྭ་ནང་ལུ་སློབ་སྦྱོང་འབད་མི་འབད་རུང་འདྲ་གསོ་བའི་ཆོས་ཚན་ཟེར་སློབ་སྟོན་འབད་ནི་མེད་པའི་ཁར་ང་བཅས་རའི་ཕམ་ཚུ་དེ་བཟུམ་གྱི་གོ་བ་མེདཔ་ལས་དཀའ་ངལ་བྱུང་ཡོད་པའི་གི་སྐོར་ལས། ང་འདི་གཡུས་འདི་སྤུ་ན་ཁ་ལས་ཏེ་མིང་འདི་བཟངམ། ཏེ་ད་རིས་ནངས་པ་འདི་ད་རུང་བུམོ་ཆུང་ཀུ་ཅིག་སྦེ་འགོ་བཙུགས་རུང་ཏེ་ག་ར་སློབ་དཔོན་གྱིས་བསླབ་བྱ་བྱིན། ཆོས་ཡོན་ཏན་ཚུ་སྦོམ་སྦེ་བལྟ་འབད་ཞིནམ་ལས་གསོ་བའི་ཁ་ཐུག་ལས་འབད་རུང་ཏེ་རོགས་ལེགས་ཤོམ་སྦེ་འབད་ནི་འདུག་པ་ལགས། ང་བཅས་འདི་ཏེ་དེ་སྔ་དང་ཕུ་སྨན་ཁང་ཟེར་ཏེ་གནམ་མེད་ས་མེད་ཅིག་མེད། ཏེ་དེ་ལས་ང་བཅས་ར་གང་ཧ་ཧོ་མ་ཤེས་པར་ཨ་ནི་སྦེ་ལུས་མས་ཏེ། ངེའི་མིང་འདི་ཡེ་ཤེས་ཟེར་སླབ་ཨིན་ལགས། ཏེ་ང་གཡུས་འདི་སྤུ་ན་ཁ་ལྕང་ཁྱིམ་ནང་ལས་ཨིན་ལགས། ཏེ་ད་རེས་ང་ལུ་ཨ་ལུ་བཞི་ཡོད་ལགས། ལོ་ན་ཆུང་ཀུ་སྦེ་སྡོདཔ་ལས་གཉེན་རྐྱབ་དགོ་མི་འདི་མ་པ་དེ་སྔ་གསོ་བའི་ཁ་ཐུག་ལས་བསླབ་བྱ་དང་ག་ཅི་བྱིན་མི་མེད། དེ་ལས་ཨ་ལུ་ལོ་ན་ཆུང་ཀུ་སྦེ་སྡོདཔ་ད་ཨ་ལུ་སྐྱེཝ་ད་གི་དཀའ་ངལ་འདི་ཚུ་ག་ཅི་ཧ་མ་གོ། ཨ་ནི་སྦེ་འབད་ནི་འདི་གཉེན་རྐྱབ་ཅི་ལགས། ད་རེས་ནངས་པ་འདི་སློབ་གྲྭ་ནང་ལས་ཕར་འབད་རུང་རོགས་གསོ་བའི་གི་བསླབ་བྱ་འདི་ཚུ་སློབ་དཔོན་འདི་ཚུ་གིས་ལེགས་ཤོམ་སྦེ་ར་གོ་བརྡ་སྤྲོད། དེ་ལས་ནཱ་གཡུས་ཁ་ལས་ཕར་འབད་རུང་རོགས་གསོ་བའི་ལྷན་ཁག་ནང་ལས་མི་འདི་ཚུ་ནཱ་འོང་བརྡ་སྤྲོད་འབད། ཨ་ནི་འབད་ནི་འདི་གིས་ད་ད་རེས་ནངས་པ་རོགས་ན་གཞོན་འདི་ཚུ་ཨ་ནེམ་ཅིག་མི་མཐོང་མས་ལགས། ཨ་ལུ་ལོ་ན་ཆུང་ཀུ་སྦེ་ཨ་ལུ་སྐྱེ་མི་འདི། ཏེ་ང་བཅས་ར་དཔྱེ་གཏམ་ལས་ཡང་ཕམ་བཟང་མི་བུ་གཞི་དང་སློབ་དཔོན་བཟང་མི་སློབ་ཕྲུག་ཟེར་སླབ་དོ་བཟུམ་ང་བཅས་ར་ཕམ་དང་སློབ་དཔོན་གཉིས་ཆ་ར་གིས་རང་གི་སློབ་ཕྲུག་དང་ཨ་ལུ་འདི་གི་མི་ཚེ་ནང་ལུ་བློ་འགྱོད་མེདཔ་དང་ནད་གཞི་ཚུ་ལས་བཀག་ཐབས་ཀྱི་དོན་ལུ་བསླབ་བྱ་བྱིན་དགོཔ་འདི་ག་ནི་བ་གལ་ཆེ་ཤོས་ཅིག་ཨིནམ་ད་ཨ་ལུ་ན་གཞོན་ཚུ་ར་འབད་རུང་ཕམ་དང་སློབ་དཔོན་གྱིས་གསུང་མི་འདི་ལུ་ཉན་དགོཔ་འདི་ག་ནི་བ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། ཏེ་ལས་རིམ་བཟོ་ཕུལ་མི་བསོད་སྒྲོན་ང་གིས་ག་ཅི་དེ་བཀའ་དྲིན་ཆེ་ཟེར་ཞུ་གེ།